ད་མི་རྗེ་ལྡོག་ཕྱོགས་འགོ་ཁྲིདཔ་ལུ་ཕུལ་གེ་ལགས། ལགས་སོ་ལགས། མི་རྗེ་ཚོགས་དཔོན་བཀའ་དྲིན་ཆེ་ལགས། ད་ད་ལྟོ་ལམ་ནི་གི་ཐད་ཁར་ཡོདཔ་ད་ལུ་ནཱ་ལུ་ཞུ་ནི་ཟེར་རུང་ལགས་གསོལ་འདེབས་ཞུ་ནི་ཟེར་རུང་ད་འདི་ཚུ་ལྡོག་ཕྱོགས་ཀྱི་འདེམས་ཁོངས་ཡང་མེན། ཏེ་གཞུང་སྐྱོང་གི་འདེམས་ཁོངས་ཡང་མེན། ཏེ་རྒྱལ་ཡོངས་ཀྱི་ཏེ་ང་བཅས་ར་ཁག་ཆེ་བའི་གི་ཏེ་གཞི་རྟེན་མཐུན་རྐྱེན་ཨིན་པས་ཟེར་ཞུ་ནི་ལགས། ད་ཨ་ནི་ནང་ལུ་ང་བཅས་ཁ་ཐུག་ལས་ཕུལ་དགོ་མི་འདི་ཡང་གནད་དོན་ད་གཞུང་གིས་མི་མཛད་པས་མི་མཁྱེན་པས་ཟེར་རྩ་ལས་ར་མེན་ཟེར་ཞུ་ནི་ལགས། ད་ཅི་གྲོས་འབུལ་ཕུལ་མི་གིས་ཡང་ཕུལ། གཞུང་གིས་གནམ་མེད་ས་མེད་ཏེ་ཕྱག་ལཱ་ས་འགེངས་ཏེ་ར་མཛད་དེ་ར་ཡོད། ཏེ་ཨིན་ཏེ་ར་འབད་རུང་ང་བཅས་ཁ་ཐུག་ལས་ད་ཨ་ནི་གཉིས་གུ་ཨ་ཙི་ཅིག་ཐེབས་ཅིག་ད་རིས་ཤུགས་བཏོན་ཐེབས་སྦེ་ར་ཤུགས་ཅིག་བཏོན་ཚུགས་པ་ཅིན་ཟེར་གྱི་ཏེ་ཞུ་བ་ཨིན་ཟེར། ད་ང་བཅས་ཁ་ཐུག་ལས་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་གནད་དོན་ངོ་མ་འདི་ད་ལྡོག་ཕྱོགས་དང་གཞུང་སྐྱོང་ཟེར་མེན་པར་འབད་ཞིནམ་ལས་རྒྱལ་ཁམས་ཀྱི་ཏེ་ད་འགྱུར་བ་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱིས་འདི་ཨ་ཙི་ཅིག་ཤུགས་བཏོན་དགོ་པས་ཟེར་ཨིན་ཟེར་ཞུ་ནི་ལགས། འདི་ཡང་ག་ར་གིས་མཁྱེན་བཞིན་དུ་ཨིན། ཏེ་ནཱ་གཞུང་གི་ཁ་ཐུག་ལས་འདི་ལེགས་ཤོམ་སྦེ་ར་མཁྱེན། མི་དབང་མངའ་བདག་རིན་པོ་ཆེ་གིས་ཏེ་དཔལ་འབྱོར་གྱི་འགྱུར་བ་མཛད་དགོ་ཟེརཝ་ད་ལུ་ད་ང་བཅས་ར་ད་རིས་འཆར་གཞི་འདི་ཡོདཔ་ཅིག་གནམ་ལོ་2030 དང་33 དེ་ཅིག་གི་བར་ན་ལུ་ང་བཅས་ར་འབྲུག་རྒྱལ་ཁབ་འདི་ཡར་རྒྱས་འགྱོ་ཐལ་ཐལཝ་གི་ཏེ་རྒྱལ་ཁབ་ཀྱི་གནས་ཚད་ནང་ཏེ་ལྷོད་དགོ་པས་ཟེར་བསྐྱལ་དགོ་པས་ཟེར། ད་ཨ་ནི་བསྐྱལ་དགོ་པ་ཅིན་ཏེ་མཛད་དགོཔ་བཅའ་དགོཔ་འདི་ལེ་ཤ་འདུག་ལགས། ཨིན་ཏེ་ར་འབད་རུང་ང་བཅས་ར་སྐོབ་གསོ་གི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་འབྲུག་རྒྱལ་ཁབ་འདི་ལགས་ཁག་ཆེ་ཤོས་འདི་གོང་འཕེལ་ཀུན་གྱི་ཨམ་ཟེར་ད་ཅི་བར་གསུམ་གཤོང་བུ་གི་ཅེ་ཅིང་གི་འཐུས་མི་གིས་ཞུ་དོ་བཟུམ་སྦེ་ག་ར་གིས་མཁྱེན་ལགས། ཏེ་ད་ང་བཅས་ར་ག་ར་གིས་མཁྱེན། ཏེ་གོང་འཕེལ་ཀུན་གྱི་ཨམ་འདི་ཏེ་ང་བཅས་འབྲུག་རྒྱལ་ཁབ་ནང་འདི་སྐོབ་གསོ་ཅན་གྱི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་ཏེ་སྣུམ་འཁོར་གྱི་ལམ་འདི་ར་ཨིན་པས་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ར་ནཱ་ལུ་འབྲུག་རྒྱལ་ཁབ་ནང་ལུ་ཧེ་མ་ལས་ར་འཆར་གཞི་དང་པ་ལས་འགོ་བཟུང་ད་ལྟོ་ཚུན་ཚོད་ཀྱི་བར་ན་འབད་དེ་འབད་རུང་ཏེ་འཆར་གཞི་རེ་རེ་བཞིན་དུ་གི་དཀའ་ངལ་དང་གདོང་ལེན་ཚུ་ཏེ་ཞིབ་འཚོལ་འབད་བསྐྱར་ཞིབ་འབདཝ་ད་ལུ་ཅིག་ག་ཅི་ཐོནམ་སྨོ་ཟེར་བ་ཅིན་ང་བཅས་ར་high cost of development དང་ high cost ཟེར། ཏེ་ཨ་ནི་འདི་ང་བཅས་ཀྱི་འགྲོ་འགྲུལ་ལས་བརྟེན་ཏེ་གིས་སྦེ་གནམ་མེད་ས་མེད་ཀྱི་ཟད་འགྲོ་འགྱོཝ་མས་ཟེར། ཏེ་ང་བཅས་ཀྱི་སྣུམ་འཁོར་གྱི་ལམ་འདི་ཚུ་ལེགས་ཤོམ་སྦེ་གསལ་བཏབ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་གོང་འཕེལ་གྱི་ཏི་རུ་འདི་གིས་ཏེ་གནམ་མེད་ས་མེད་ཏེ་ཕན་རླབས་ཆེ་བའི་གུ་ལུ་ཏེ་གྲུབ་འབྲས་སྦོམ་འབྱུང་ཚུགས་པའི་གུ་ལུ་ཏེ་ང་བཅས་ར་སྒེར་སྡེ་ནང་ཚོང་པ་ཚུ་ར་འབད་དེ་འབད་རུང་འདི་གིས་གནམ་མེད་ས་མེད་ཀྱི་ཏེ་འདི་སྐྱེལ་འདྲེན་གྱི་ཏེ་གོང་ཚད་འདི་མར་ཕབ་འགྱོཝ་ད་ལུ་ཏེ་རྒྱལ་ཁབ་དང་མི་སེར་ཡོངས་ལུ་ར་འདི་གིས་ཕན་རླབས་སྦོམ་ཆེ་ནི་མས་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ང་བཅས་ཀྱི་ཁ་ཐུག་ལས་ཏེ་ད་ལྟོ་གྲོས་འབུལ་ཕུལ་མི་གི་གཞི་རྩ་འདི་ངོ་མ་འདི་ར་འདི་ཨིན་ཟེར་ཞུ་ནི་ལགས། ད་ང་གིས་ནཱ་དཔྱེ་བཟུམ་ཅིག་སྦེ་ཞུ་བ་ཅིན་ལགས། ཏེ་དུས་ཚོད་ཀྱི་ཁེ་ཕན་འདི་ད་འདི་ང་གིས་དཔྱེ་གཉིས་ཞུ་གེ་ལགས། ད་དཔེ་འབད་བ་ཅིན་ད་རེས་འབྲུག་རྒྱལ་ཁབ་ནང་ལུ་ད་མ་འོངས་པ་ལུ་ལགས་གནམ་མེད་ས་མེད་ཀྱི་ས་ཆ་གི་ཐད་ལས་འབད་དེ་འབད་རུང་ལགས་འབོར་ཆེ་ཏོག་ཏོ་ཡོད་མི་ལགས་ས་ཆ་འདི་ཕར་དགེ་ལེགས་ཕུག་ང་བཅས་ར་གསར་སྤང་གི་རྫོང་ཁག་འདི་ཨིན་པས་ལགས། སེང་གེ་ལས་འགོ་བཟུང་སྟེ་གིས་སྦེ་ཕར་ཨུམ་གླིང་ཚུན་ཚོད་ལགས། སྟག་རི་ཐང་ཨུམ་གླིང་ཚུན་ཚོད་ལགས། གནམ་མེད་ས་མེད་ཀྱི་འབྲུག་རྒྱལ་ཁབ་ནང་ལུ་ས་ཐང་ཡོད་མི་གི་ཏེ་སྦོམ་ར་འདི་ཨིན་པས་ཞུ་ནི་ལགས། ད་ཨ་ནི་ང་བཅས་ར་གསར་སྤང་གི་རྫོང་ཁག་ནང་ལུ་ང་བཅས་འབྲུག་རྒྱལ་ཁབ་ཀྱི་ཁྲོམ་སྦོམ་ཤོས་ཅིག་ཆགས་ནི་གི་སྦོམ་ཤོས་ར་ཨ་ནི་ཆགས་ནི་གི་གོ་སྐབས་འདུག་ཟེར་ག་ར་གིས་ར་ཞུཝ་མས་པ་ལགས། མཁྱེན་མཁྱེན་པས་ལགས། ཨིན་ཨིན་ཞུ་ནི་ལགས། ད་ཨ་ནི་འདི་ང་བཅས་ཀྱི་དམིགས་ཡུལ་འདི་འགྲུབ་དགོ་པ་ཅིན་ཕུན་ཚོགས་གླིང་དང་དགེ་ལེགས་ཕུག་འདི་ཨིན་ཅི་མིན་ཅི་མཐུད་དགོ་ཞུ་ནི་ལགས། ཏེ་དེ་སྦེ་མེན་པ་ཅིན་ཨ་ཕི་འདི་ང་བཅས་ཀྱི་ཏེ་རེ་བ་འགྲུབ་མི་ཚུགས་ཞུ་ནི་ལགས། གསར་སྤང་རྫོང་ཁག་འདི་ལགས་དགེ་ལེགས་ཕུག་འདི་འབྲུག་རྒྱལ་ཁབ་ནང་ལུ་ཁྲོམ་གནམ་མེད་ས་མེད་ལེགས་ཤོམ་སྦེ་ཆགས་དགོ་པ་ཅིན་མེད་ཐབས་མེདཔ་འདི་ཕུན་ཚོགས་གླིང་དང་དགེ་ལེགས་ཕུག་འདི་མཐུད་དགོཔ་སྦེ་ང་ར་གིས་མཇལཝ་མས་ཞུ་ནི་ལགས། ཏེ་ང་ར་འདི་ཧེ་མ་སློབ་རིམ་ཏེ་སློབ་གྲྭ་ཆེ་བ་ནང་ལས་ར་ད་གསར་སྤང་ལུ་དཔེ་ཆ་ལྟ་རྟོག་འབད་ནི་འདི་གིས་ལགས། གསར་སྤང་དང་དགེ་ལེགས་ཕུག་གི་ས་གོ་འདི་ང་གིས་ཏེ་ཕར་གྱི་མཐའམ་ལས་ཏེ་ཕར་མཐའམ་གཅིག་ལས་གཅིག་ཕར་གཉིས་ཆ་ར་ག་ར་ཤེས་ཟེར་ཞུ་ནི་ལགས། གཅིག་ཨ་ནི་ལགས། ཏེ་གཅིག་ཏེ་དཔེ་འབད་བ་ཅིན་ད་ལྟོ་དགེ་ལེགས་ཕུག་ལས་པན་སྦང་གི་ལམ་འདི་མས་ལགས། ཏེ་གཉིས་པ་འདི་ད་ལྟོ་དགེ་ལེགས་ཕུག་ལས་པན་སྦང་འདི་ཏེ་ག་དེམ་ཅིག་ལམ་ཡར་ལས་མར་འདི་ཡོད་ལགས། ཏེ་ཏིང་ཏི་པི་ལས་བརྒྱུད་དེ་གིས་ཀི་ལོ་མི་ཊར་180ཨིན་ཞུ་ནི་ལགས། ད་ང་བཅས་ར་སྣུམ་འཁོར་ཆུང་བ་འགྱོ་བ་ཅིན་ཏེ་ག་དེམ་ཅིག་མ་འགོར་ཏེ་འབད་རུང་ཉུང་ཤོས་ར་ཏེ་ཆུ་ཚོད་6འགོར་ཡི་ཞུ་ནི་ལགས་ད་ལྟོ། ད་བཱས་དང་ཊརཀ་ཨིན་པ་ཅིན་ཆུ་ཚོད་10འགོར་དོ་ཞུ་ནི་ལགས། དགེ་ལེགས་ཕུག་ལས་པན་སྦང་ཚུན་ཚོད་ལགས་ད་ལྟོ། ཏེ་ད་ལྟོ་འདི་ ཏེ་ལམ་ཡང་ལེགས་ཤོམ་མེད། ད་ཨ་ནི་འབདཝ་ད་ལུ་ད་དགེ་ལེགས་ཕུག་ལས་སྦེ་པན་སྦང་ཐད་ཀར་དུ་ད་ལྟོ་འཕྲང་ལམ་འདི་ཡོད་པ་ལགས། ཧེ་མ་གི་ཨ་ནི་འདི་བཟོ་དཔ་འདྲཝ་ཅིག་འབད་བ་ཅིན་ཀི་ལོ་མི་ཊར་འབད་བ་ཅིན་ཡུདཔ་ཅིག་70་དེ་ཅིག་ལས་བརྒལ་ཏེ་73་དང་74་5་དེ་ཅིག་གི་བར་ན་ལུ་ཐོན་ནི་མས་ལགས། ཨ་ནི་འབདཝ་ད་ལུ་ད་ཨ་ནི་ལམ་འདི་འཕྲང་ལམ་འདི་བཟོ་དཔ་འདྲཝ་ཅིག་འབད་བ་ཅིན་འདི་འཆར་ད་ཅི་གྲོས་འབུལ་ཕུལ་མི་གིས་ཞུ་དོ་བཟུམ་སྦེ་ལགས། གནམ་ལོ་2007་དང་2027་གྱི་ཏེ་ང་བཅས་རོཌ་སེཀ་ཊར་མཱསི་ཊར་པི་ལེན་ནང་ང་བཅས་འབྲུག་རྒྱལ་ཁབ་ཀྱི་ལམ་གྱི་ཨམ་ནང་ར་ཚུད་དེ་འདུག་ཞུ་ནི་ལགས། ད་ཨ་ནི་འདི་བཟོ་དཔ་འདྲཝ་ཅིག་འབད་བ་ཅིན་ལགས། ཡུདཔ་ཅིག་ཆུ་ཚོད་10་ལས་ལགས། ཆུ་ཚོད་2་དེ་ཅིག་གུ་ཕབ་ཚུགས་ནི་མས་ཞུ་ནི་ལགས། ག་དེམ་ཅིག་གི་ཁྱད་པར་ཨིན་པས་ལགས། ཏེ་ཨ་ནི་ལམ་འདི་ཡང་ད་ཅི་ང་བཅས་ར་སྐྱེངས་མཁར་བི་རན་ཌ་གི་འཐུས་མི་གིས་ཞུ་དེ་ལགས། དགེ་ལེགས་ཕུག་ལས་སྦེ་ཕར་ད་ལྟོ་ཡུདཔ་ཅིག་ཀ་ན་མ་ཀ་ར་ཚུན་ཚོད་ལགས། ཨུམ་གླིང་བརྒལ་ཏེ་གི་ལྷོད་དེ་ཡོད་ཞུ་ནི་ལགས། ལམ་ཆུང་བ་འདི་ལགས། ད་ཨ་ནཱ་ལས་མར་འབདཝ་ད་ལུ་ཡུདཔ་ཅིག་གམ་སེལ་དགོཔ་མེད། ཀི་ལོ་མི་ཊར་60་དང་50་གི་བར་ན་ལས་བརྒལ་ཏེ་སེལ་དགོཔ་མེད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ལྟོ་ཆུ་ཚོད་6་ལས་10་འགྱོ་མི་འདི་ལགས། ཆུ་ཚོད་ཕྱེད་དང་གཉིས་དང་གཉིས་ཀྱི་ནང་འཁོད་ལུ་ཕབ་ཚུགས་ཟེར་ཞུ་ནི་ལགས། ཨ་ནི་གིས་ལགས་ཤར་ཕྱོགས་རྫོང་ཁག་དྲུག། དེ་ལས་ང་བཅས་ར་ཏེ་ད་ལྟོ་ལགས་ད་ཅི་ཨ་ནི་ལམ་གཉིས་འདི་ལགས། ཡར་གྱི་བྱང་གི་ལམ་ཤར་ནུབ་ཀྱི་གཞུང་ལམ་དང་ནུབ་ཀྱི་ལྷོ་གི་ཤར་ནུབ་ཀྱི་གཞུང་ལམ་འདི་ཡང་འབྲེལ་བ་ཡོད་ཞུ་ནི་ལགས། གནམ་བྱཱར་ལུ་གནམ་དགུན་ལུ་ཡང་ཡར་བྱང་གི་ཤར་ནུབ་ཀྱི་གཞུང་ལམ་འདི་མ་ཐལཝ་ད་ལུ་ལགས། ཏེ་ག་ར་གིས་མཁྱེན་ས་གཟིགས་ས་འོང་ལགས། ཁ་ཙ་ཁ་ཉིནམ་ང་བཅས་ཨུ་ར་དང་ཏེ་གླིང་མི་ཐང་གི་ལམ་འདི་ཏེ་མ་ཐལཝ་ད་ལུ་ག་ར་མར་ལས་ངང་ལམ་པན་སྦང་གི་ལམ་ལས་བརྒྱུད་དེ་གི་འགྱོ་ཟེར་ཏེ་བཀའ་རྒྱ་འདི་འདི་ཨིན་པས་ལགས། དེ་འབདཝ་ད་ལུ་མར་གྱི་ལམ་འདི་ཡང་མ་ཐལ། མ་ཐལ་བའི་གུ་ལུ་ལམ་འདི་ཡང་རིང་འབདཝ་ད་ལུ་ད་མ་བདེཝ་འདུག་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ག་ར་གིས་མཁྱེན་ལགས། མཁྱེན་ནི་འདི་ཏེ་ཨིན་ཏེ་ར་འབད་རུང་ཏེ་ང་བཅས་ཀྱིས་ཞུ་དགོ་མི་འདི་ཏེ་ང་བཅས་འབྲུག་རྒྱལ་ཁབ་ཀྱི་ཏེ་ཡར་རྒྱས་འགྱོ་ཐལ་ཐལཝ་གི་རྒྱལ་ཁབ་ཀྱི་གནས་ཚད་ནང་ལོ་10་དང་11་ཏེ་ག་ནི་མེན་རུང་15་དེ་ཅིག་ནང་ལུ་ལྷོད་དགོ་པ་ཅིན་མེད་ཐབས་མེདཔ་འདི་ཏེ་སྣུམ་འཁོར་གྱི་ལམ་ང་བཅས་ར་སྐོབ་སུ་གི་རྒྱལ་ཁབ་ནང་འདི་ཨིན་པས་ཞུ་ནི་ལགས། འདི་གི་ནང་དོན་འདི་ལས་ཡང་ཏེ་ཤར་ནུབ་ལྷོ་ཕྱོགས་ཀྱི་ཤར་ནུབ་ཀྱི་གཞུང་ལམ་དང་བྱང་ཕྱོགས་ཀྱི་ཤར་ནུབ་ཀྱི་གཞུང་ལམ་འདི་རྟེན་ཅིང་འབྲེལ་བ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་འདི་ང་བཅས་ལྡོག་ཕྱོགས་ཀྱི་འདེམས་ཁོངས་ཨིན་མེན་གཞུང་སྐྱོང་གི་འདེམས་ཁོངས་ཨིན་མེན་ཏེ་ང་བཅས་ར་ལྡོག་ཕྱོགས་དང་གཞུང་སྐྱོང་གཉིས་ཆ་ར་ཐུགས་མཐུན་ཁྲིམས་གཙང་གི་ཐོག་ལས་སྦེ་ད་རེས་ཨ་ནི་འདི་ལུ་ཞལ་འཆམ་གནང་པ་ཅིན་ཏེ་ང་བཅས་ར་ད་ལྟོ་མ་གི་འདི་འགོ་བཙུགས་ནི་གི་དོན་ལས་རྐྱངམ་ཅིག་ཞུ་ནི་ལགས། ཏེ་གསུམ་འདི་ཅིག་མས་ལགས། ད་ལྟོ་འགོ་བཙུགས་མ་ཚུགས་མི་ཨ་ནི་ཅིག་འགོ་བཙུགས། ལགས། ཡ་གི་འདི་ལགས། ཏེ་ད་ཨ་ཙི་ཅིག་རྒྱ་སྐྱེད་རྐྱབ་ནི་དང་བཅོ་ཁ་རྐྱབ་ནི་ཅིག་གི་གྲུབ་པའི་ཅིག་ར་ཨིན་ཞུ་ནི་ལགས། ཨ་ནི་འབད་ནི་འདི་གིས་ག་ར་གིས་ར་ཏེ་རྒྱབ་སྐྱོར་གནང་གནང་འོང་མནོ་བའི་གི་ཏེ་རེ་བ་དང་སྨོན་ལམ་ཡོད་ཞུ་ནི་ལགས། བཀའ་དྲིན་ཆེ་མི་ཚོགས་དཔོན། ལགས་ལགས་ལགས།